ལགས་སོ། ད་རིས་སྟོན་པ་ཐུགས་རྗེ་ཅན་གྱི་སྐུ་དྲུང་ལུ་ལས་ཚོགས་སློབ་དཔོན་རིན་པོ་ཆེ་དབུ་གཙོས་པའི་འཕགས་པའི་དགེ་འདུན་དང་དེ་བཟུམ་སྦེ་སྐུ་མགྲོན་གཞན་ཆ་མཉམ་ལུ་ར་ཏེ་སྐུ་གཟུགས་བཟང་པོ་དང་ཏེ་ད་རིས་ཀྱི་ལས་རིམ་འགོ་འདྲེན་འཐབ་གནང་མི་གཞུང་གྲྭ་ཚང་ལྟེ་བ་དང་དེ་བཟུམ་སྦེ་Bhutan Ecological Society གཉིས་ཀྱི་ཁ་ཐུག་ལས་ཏེ་མེན་པར་ང་ཡང་ནཱ་བཅར་ཏེ་གིས་སྦེ་བློ་དག་པ་ཅིག་ཞུ་དགོ་ཟེར་བའི་གི་ཏེ་བཀའ་གནང་སྟེ་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ནཱ་སྙན་གསན་མི་མང་ཤོས་ཅིག་འཕགས་པའི་དགེ་འདུན་བཞུགས་ནུག། དེ་འབད་ནི་འདི་གིས་ཨིང་སྐད་ནང་འདྲ་བའི་ནང་རྫོང་ཁ་ནང་འདྲ་བའི་ནང་ད་ཐེ་ཐག་བཅད་མ་ཚུགས། ནཱ་འགོ་འདྲེན་པ་ལུ་རྫོང་ཁ་ནང་ཞུ་བ་ཅིན་བཏུབ་ག་ཟེར་ཞུ་ནི་ཨིན། ཏེ་མ་པ་རྒྱལ་སྤྱི་གི་སྙན་གསན་མི་ལེ་ཤ་ཡོད་མི་དེ་འབད་ནི་ང་ར་མནོ་ས་ལས་ཏེ་ཕྱི་གླིང་པའི་ཁ་ནང་སྦེ་ཞུ་གེ་མནོ་ཡི། ཏེ་ད་ང་བཅས་ད་ང་ར་བཟུམ་འབད་བ་ཅིན་ག་ནམ་འབད་རུང་ར་རང་གི་གནས་སྟངས་ལས་འགོ་བཙུགས་ཏེ་གིས་སྦེ་ཏེ་མནོ་བསམ་ཅིག་བཏང་སྦེ་ག་ཅི་འབད་རུང་སྤྱན་འབུལ་ཅིག་ཞུ་རུང་གསུང་གྲོས་ཅིག་ཕུལ་རུང་དེ་སྦེ་འབདཝ་ཨིན་ལགས། ཏེ་ད་ང་བཅས་ར་ད་རིས་ནངས་པ་གི་གནས་སྟངས་བཟུམ་མནོ་བསམ་བཏང་བ་ཅིན་ཏེ་ང་བཅས་ལོ་གསུམ་དེ་ཅིག་ཀོ་བིཌ་ནད་ཡམས་འདི་ཐོན་སྦེ་གནམ་མེད་ས་མེད་ལཱ་ཁག་བཏང་སྦེ་ད་རིས་ཏེ་ནད་ཡམས་ལས་གྲོལ་ཏེ་གིས་སྦེ་ལྷོདཔ་བཟུམ་ཅིག། ཏེ་ནད་ཡམས་འདི་གི་མནོ་བསམ་ཅིག་བཏངམ་ད་ལུ་ནད་ཡམས་འདི་ག་དེ་སྦེ་བྱུང་ཡི་ཟེརཝ་ད་ལུ་ཏེ་ད་རིས་ནངས་པ་ཞིབ་འཚོལ་འབད་མི་ཚན་རིག་པ་མང་ཤོས་ཅིག་གིས་ར་ནད་ཡམས་ཀྱི་བྱུང་ས་ངོ་མ་འདི་ཡར་རྒྱ་ནག་གི་རྒྱལ་ཁབ་ལྷོ་ཕྱོགས་ལུ་ཡོད་མི་གི་གྲོང་ཁྱེར་ཝུ་ཧན་ལུ། ཝུ་ཧན་ལུ་ཡང་དོ་རུང་ཏེ་ཁྲོམ་སྦོམ་ཅིག་ཡོད་པའི་ནང་ལས་ཚོད་བསྲེ་དང་སེམས་ཅན་གྱི་ཤ་བཙོང་ས་གི་ཁྲོམ་ཁ་ལས་བྱུང་བྱུངམ་ཨིན་ཟེར་མི་ཅིག་ད་ཡུདཔ་ཅིག་བརྒྱ་ཆ་100་གི་ཞལ་འཆམ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཁྲོམ་ནང་ལས་ཐོནམ་ད་ལུ་ཡང་ག་དེ་སྦེ་ཐོན་ཡི་ཟེརཝ་ད་ཏེ་ད་རིས་ནངས་པ་ཚན་རིག་པ་འདི་ཚུ་ཞིབ་འཚོལ་འབད་དེ་གིས་སྦེ་སེམས་ཅན་ཁག་གསུམ་དེ་ཅིག་གུ་ཕབ་ཅི་འདུག་ལགས། ཡང་ཅིན་འབདན་ང་བཅས་ཀྱི་བེཊ་ཟེར་ད་སྒོམ་ཆེན་ཕངས་ཨིན་ན་ཅིག་སྨོ་ལགས། རྫོང་ཁ་ནང་རྫོང་ཁ་མི་ཤེས། ཨ་ནི་ནང་ལས་བརྒྱུད་དེ་འོངམ་མས་ཟེར་བའི་གི་ཅིག་ཐོན་ཏེ་ཡོད་ལགས། ཏེ་ཡང་ཅིན་འབདན་ཨ་ནི་དོ་རུང་རི་ཁ་ལུ་སེམས་ཅན་ད་ང་བཅས་རྫོང་ཁ་ནང་ལུ་ག་དེ་སྦེ་ཞུ་ཨིན་ན་ང་མི་ཤེས་ལགས། ང་ལུ་སྐྱེ་སྐྱེཝ་མིང་འདི་སེམས་ཅན་འདི་ཚུ་གི་མིང་འདི་ཚུ་མི་ཤེས་པས། གོ་མ་ཁྲེལ་ཞུ་ནི། ཕྱི་གླིང་པའི་ནང་ལུ་པེང་གོ་ལིན་ཟེར་མི་ཅིག་ཡོད་ལགས། ཨ་ནི་སེམས་ཅན་འདི་པགས་ཀོ་འདི་ཏེ་རྒྱ་མི་གི་སྨན་ནང་ལུ་པགས་ཀོ་འདི་ཕྱེ་འདྲེས་ཏེ་གིས་སྦེ་སྨན་སྦེ་ལག་ལེན་འཐབ་ནི་འདུག་པ་ལགས། ཨ་ནི་ལུ་བརྟེན་ཏེ་བྱུང་བྱུངམ་མེན་ན་ཟེར་མི་ཅིག། ཏེ་ཡང་ཅིན་འབདན་ར་ཀུན་ཌོག་ཟེར་དོ་རུང་ང་བཅས་ར་གི་གཡུས་ཁར་ཡོད་མི་གི་རོ་ཁྱི་དང་འདྲ་སུ་ཅིག། དེ་འབདཝ་ད་རོ་ཁྱི་འདི་མེན་པས། རི་དྭགས་སེམས་ཅན་ཅིག་ར་མས། འདི་འདི་རྒྱ་ནག་གི་མི་འདི་ཚུ་གིས་བཞེས་སྒོ་འདི་དེམ་ཅིག་སྦེ་བརྩིཝ་མས། ཏེ་ཨ་ནཱ་ལས་བྱུང་བྱུངམ་མེན་ན་ཟེར། ཏེ་ག་ལས་བཀོ་རུང་ར་ད་སེམས་ཅན་འདི་གསུམ་འདི་གསུམ་ཆ་ར་རོགས་རི་ཁར་ཡོད་མི་རི་དྭགས་སེམས་ཅན་གྱི་རྒྱལ་ཁབ་ཨིན་མས་ལགས། ཏེ་ཨ་ནི་འདི་ང་བཅས་ར་འགྲོ་བ་མི་གི་འདོད་པ་མ་ཚིམ་པར་ལོངས་སྤྱོདཔ་ད་ལུ་ཏེ་ལོངས་སྤྱོད་པའི་ཞོར་ཁ་ལུ་ཁོང་གི་གཟུགས་ནང་ཡོད་པའི་ནད་འབུ་འདི་ང་བཅས་ར་ནང་འཛུལ་སྦེ་ཏེ་ང་བཅས་ར་མི་གི་གཟུགས་ཀྱིས་འདི་ལུ་འབད་མ་ཚུགས་པར་ཏེ་ནད་ཡམས་འདི་ཐོན་ཐོནམ་ཨིན་མས་ལགས། ཨ་ནི་བཟུམ་མནོ་བསམ་བཏངམ་ད་ལུ་ཨའི་ཚོད་བསྲེ་ཁྲོམ་བཟུམ་ཤ་བཙོང་སའི་ཁྲོམ་ནང་ལུ་སེམས་ཅན་477་དེ་རེ་བཙོང་ཡོད་ཟེར་མས་ལགས། དེ་ནང་ལས་འཛམ་བུ་གླིང་ནང་ལུ་གནམ་མེད་ས་མེད་ཉག་ཕྲ་བ་དཀོན་པ་འགྱོ་བའི་གི་སེམས་ཅན་31་དེ་ཅིག་བཙོང་ཡོད་ཟེར་མས་ལགས། ད་ཨ་ནི་མནོ་བསམ་བཏངམ་ད་ལུ་གཙོ་བོ་ང་བཅས་ར་ད་མི་གི་དང་ཕུ་གི་རྣམ་རྟོག་བཟུམ་ཅིག་ལུ་མནོ་བསམ་ཆ་བཞག་སྦེ་ཏེ་རོགས་རི་དྭགས་སེམས་ཅན་འདི་ཚུ་ཙང་ཙང་མ་བཞག་པར་གཅོད་བཅུག་པའི་གི་རྣམ་སྨིན་ལས་ཀྱི་འབྲས་བུ་བཟུམ་ཅིག་ཐོན་ཐོནམ་ཨིན་མས་པ་ལགས། ང་བཅས་ཀྱིས་རྟོག་གེ་མནོ་ས་ཅིན། ད་འདི་དང་ཆ་འདྲཝ་སྦེ་ང་བཅས་ར་གཡུས་ཁ་བཟུམ་ཅིག་འབད་རུང་ཏེ་དང་ཕུ་གི་ལམ་ལུགས་སྲོལ་ལུ་བརྟེན་ཏེ་གིས་སྦེ་ནད་ག་ཅི་ཅིག་བྱུང་རུང་ར་ཕན་པས་ཟེར་དོམ་མཁྲིས་ཟ་ནི་ཡོད་པ་ལོ། ག་ཅི་བྱུང་རུང་ར་ཕན་པས་ཟེར་གླ་རྩི་ཟ་ནི་ཡོད་སྨོ་ལགས། ཏེ་འདི་དང་འདྲཝ་སྦེ་ཏེ་སེམས་ཅན་གྱི་རིགས་དང་གླང་པོ་ཆེ་གི་མཆེཝ་བཟུམ་རྨ་བྱ་གི་མདོངས་སྒྲོ་བཟུམ་སྤྱོད་ནི། སེམས་ཅན་སྟག་གི་རུ་ཏོ་སྤྱོད་ནི་ཨ་ནི་བཟུམ་འདི་ཚུ་མང་ཤོས་ཅིག་ཏེ་ང་བཅས་ར་འགྲོ་བ་མི་གི་དང་ཕུ་ལས་ཨ་ནི་སྦེ་ཨིན་ཟེར་བའི་གི་ལོ་རྒྱུས་ཅིག་གུ་གཞི་བཞག་སྟེ་གིས་སྦེ་ལགས། བརྟག་དཔྱད་འགའ་མ་ཤེས་ཞིབ་འཚོལ་འགའ་མ་འབད་བར་ཏེ་དང་ཕུ་ལས་ཤེས་ཤེསཔ་ཅིག་ཡོད་ནི་འདི་གིས་འདི་གི་ལོ་རྒྱུས་འདི་ལུ་གཞི་བཞག་སྦེ་ཏེ་ང་བཅས་སེམས་ཅན་གྱི་ཕར་རྨོངས་དད་ཀྱི་སྒོ་ལས་རྟོག་བཟོ་རྟོག་པ་གིས་བཟོ་བཞག་བཞགཔ་ཅིག་ལུ་ཡིད་ཆེས་ཏེ་འགྱོ་འགྱོ་གི་སྤྱོད་ལམ་ཙང་ཙང་ཨིན་མས་ཞུ་ནི་ལགས། ཏེ་ད་རིས་ངེའི་ཁ་ཐུག་ལས་གཙོ་བོ་ང་བཅས་ཀྱི་ཕྱི་གླིང་པའི་ཁ་ནང་འབད་བ་ཅིན་མིཐ་ཟེར་རྟོག་བཟོ་སེམས་ཀྱིས་བཟོ་བཞག་བཞགཔ། Blind faith, superstition ཟེར་རྨོངས་དད་རྨོངས་པའི་སྒོ་ལས་རིག་པས་བརྟག་ཞིང་མ་ཕྱེ་བར་ཏེ་དད་པ་སྐྱེས་ཏེ་སྡོད་པའི་གི་ཨ་ནི་ལུ་བརྟེན་ཏེ་སེམས་ཅན་ལུ་གནོད་སྐྱོན་ག་དེ་སྦེ་འབྱུང་མི་ཨིན་ན་སྐོར་ལས་ཅིག་བཤད་ད་ཟེར་དེ་སྦེ་གསུངམ་མས། ཏེ་ང་རའི་མནོ་བསམ་ལས་འབད་བ་ཅིན་ང་བཅས་ལྟོགས་འགེབས་ཅན་གྱི་ནད་གཞི་ད་ལྟོ་ང་བཅས་ལུ་སྟབས་མ་བདེཝ་སྦོམ་ཐོན་མི་འདི་གཞི་བཞག་ས་ཨ་ནི་ལུ་ཐུགཔ་མས་ལགས། ང་བཅས་ར་གི་དང་ཕུ་གི་ལུགས་སྲོལ་འདི་ཚུ་ནང་ལུ་ཏེ་མི་འདི་མི་མང་གི་སྦུག་ལུ་ཡང་ཨ་ནི་བཟུམ་གྱི་རྩིས་ནི་ལེ་ཤ་འདུག། ང་བཅས་ར་གི་ཆོས་ནང་ལུ་ཡང་ཏེ་ལ་ལུ་ལུ་གཟུགས་ཀྱི་སྨན་བཅོས་ནད་ཞི་ནི་གི་དོན་ལས་སེམས་ཅན་འདྲ་མ་འདྲཝ་གི་ཏེ་ཤ་འདི་ཚུ་དང་ཁྲག་འདི་ཚུ་སྤྱོད་དགོ་པའི་གི་ལོ་རྒྱུས། དེ་བཟུམ་སྦེ་ར་ལ་ལུ་ལུ་སྟོབས་བསྐྱེད་ནི་གི་དོན་དག་ལས་རིག་པ་འཕེལ་ནི་གི་དོན་ལས་མཆོད་དགོ་པའི་གི། ལ་ལུ་ལུ་མཐུ་སྒྲུབ་ནི་གི་དོན་དག་ལས་མཐུ་གི་རྫས་སྦེ་དགོ་པའི་གི། ལ་ལུ་ནང་ལུ་ཅིག་ཏེ་རྩ་རླུང་གི་ཁམས་འདི་ཚུ་འཕེལ་ནི་གི་དོན་དག་ལས་ཏེ་ད་ཐར་པའི་གི་ལམ་སྒྲུབ་ནི་ལུ་ཡང་འདི་བཟུམ་གྱི་རྫས་ཀྱིས་ཕན་འོང་ཟེར་བའི་གི་ད་འདི་རྣམ་གཞག་འདི་ལེ་ཤ་ཐོན་མི་མས། ལྷག་པར་དུ་ཡང་གཏེར་ཆོས་འདི་ཚུ་མཇལ་བ་ཅིན་གཏེར་ཆོས་ནང་ལུ་འདི་ལེ་ཤ་ཡོད་ལགས། ཏེ་ཨ་ནི་ཚུ་ཡང་མ་པ་འདི་ལུ་བྱིན་རླབས་འོང་ཏེ་བདེན་པ་འོང་ཟེར་མནོཝ་མས། ཨིན་དེ་འབད་རུང་ང་བཅས་ཀྱིས་གཙོ་བོ་འདི་རྨོངས་དད་ཀྱི་སྒོ་ལས་མ་འགྱོ་བར་ཞིནམ་ལས་ཨིན་ན་མེན་ན་བརྟག་ཞིབ་དཔྱད་ནི་འདི་ནང་པ་སངས་རྒྱས་པ་ཅིག་འབད་ནི་འདི་གིས་ཏེ་སངས་རྒྱས་བཅོམ་ལྡན་འདས་ཀྱི་བཀའ་སྒྲུབ་དགོ་པ་ཅིན་དགེ་སློང་དག་གམ་མཁས་རྣམས་ཀྱིས། བསྲེགས་བཅད་བརྡར་བའི་གསེར་བཞིན་དུ། ལེགས་པར་བརྟགས་ལ་ང་ཡི་བཀའ། བླང་བར་བྱ་ཡི་གུས་ཕྱིར་མིན་ཟེར་གསུངས་དོ་བཟུམ་སྦེ་སངས་རྒྱས་བཅོམ་ལྡན་འདས་ཀྱིས་གསུངས་ནང་ལུ་བརྟག་ཞིབ་དཔྱད་དགོ་པས་སྨོ་ལགས། ཆོས་ཐམས་ཅད་ཀྱི་རྩ་བ་བཟུམ་ཅིག་སྡོང་པོ་བཟུམ་ཅིག་འདི་ཏེ་ཆོས་རབ་ཏུ་རྣམ་པར་འབྱེད་པའི་ཤེས་རབ་མས། ང་བཅས་ར་གི་མི་སྡེ་ནང་ལུ་ཆོས་རབ་ཏུ་རྣམ་པར་འབྱེད་པའི་ཤེས་རབ་འདི་ཕྱི་གླིང་པའི་ཁ་ནང་ཀི་རི་ཊི་ཀལ་ཐིང་ཀིང་ཟེར་སླབ་མས་ལགས། ཨ་ནི་འདི་ཨ་ཙི་ཅིག་ཞན་སུ་ཅིག་ཡར་སོ་ནུག་ལགས། ཏེ་ཨ་ནི་ཆོས་རབ་རྣམ་པར་འབྱེད་པའི་ཤེས་རབ་འདི་མེད་ནི་འདི་གིས་ར་ཏེ་མི་ཅིག་གིས་སླབ་པ་ཅིན་དེ་འཕྲོ་ལས་ཡིད་ཆེས་ཆོག་ཆོག་སྦེ། མི་ཁ་བདེ་ཏོག་ཏོ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་ངལ་རངས་ཨིན་ར་ཨིན་མས་ཟེར་བའི་གི་ཅིག་སེམས་ཁར་ཤར་སྦེ་འོང་མས་པ་ལོ། རང་གི་ཁ་ཐུག་ལས་ཨིན་དང་མེན་ལེགས་ཤོམ་དང་རྫོགསཔ་ཏེ་ཡང་དག་པ་ཨིན་དང་མེན་སྤང་བྱ་ཨིན་ན་བླང་བྱ་ཨིན་ན་གི་ཁྱད་པར་ཕྱེ་ནི་མེད་ནི་འདི་གིས་འགྱོཝ་མས། དེ་འབདན་ད་ང་བཅས་ར་ནང་པའི་གི་གནས་སྟངས་མནོ་བསམ་བཏང་པ་ཅིན་ཁག་ཆེ་ཤོས་ཅིག་ནང་པའི་མི་སྡེ་ནང་ལུ་ཆོས་རབ་ཏུ་རྣམ་པར་འབྱེད་པའི་ཤེས་རབ་འདི་སྤེལ་ཏེ་གི་སྦེ་ཨིན་ན་མེན་ན་སྤང་བྱ་ཨིན་ན་བླང་བྱ་ཨིན་ན་གི་ཏེ་བརྟག་ཞིབ་དཔྱད་ནི་གི་ཐོས་པའི་ཤེས་རབ་དང་བསམ་པའི་ཤེས་རབ་དང་སྒོམ་པའི་ཤེས་རབ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་འདི་ད་ང་བཅས་ར་ནཱ་དགེ་འདུན་པ་འདི་ཚུ་ལུ་གནམ་མེད་ས་མེད་ཞུ་དགོཔ་མིན་ནུག་མ་པ། ང་ངོ་མ་ཁོང་ཕྱི་ཁར་ཡོད་པའི་མི་འདི་ཚུ་འབད་བ་ཅིན་ནང་པའི་གི་ཏེ་བསྟན་པའི་གི་ཆོས་ཀྱི་སྙིང་པོ་བཟུམ་ཅིག་ར་ཏེ་ཐོས་བསམ་སྒོམ་གསུམ་གྱི་ཤེས་རབ་ཟེར་མི་ཡོད། ཨ་ནི་ཤེས་རབ་འདི་ཁག་ཆེ་བའི་འདི་ག་དེ་དྲག་དྲག་མི་སྡེ་གི་སྦུག་ན་ལུ་སྤེལ་དགོ་ཟེར་བསམ་འཆར་ཅིག་ཞུ་ནི་སྦེ་སྡོད་དོ་ཡོད་ལགས། ད་འདི་དང་འབྲེལ་ཏེ་གི་ཞུཝ་ད་ལུ་ང་བཅས་ཀྱི་རྟོག་བཟོ་ཟེར་མི་མནོ་བསམ་བཏངམ་ད་ལུ་ཨ་རྟག་ང་བཅས་ཀྱི་རྟོག་བཟོ་ཆུང་ཀུ་འདི་ཚུ་འདི་དེ་འཕྲོ་ལས་ངོ་ཡང་ཤེས་པས་ཏེ་སྤང་ནི་ཡང་འཇམ་པས་ཞུ་ནི་ལགས། དཔེ་འབད་བ་ཅིན་ད་སེམས་ཅན་ཅིག་གི་ཤ་དང་ཁྲག་གིས་སྦེ་ང་བཅས་ར་ལུ་ཕན་ལོ་ཟེར་ཨ་ནི་བཟུམ་གྱི་རྣམ་རྟོག་ཅིག་ཧེ་མ་ལས་ཏེ་གསུངས་བཞག་བཞགཔ་ཅིག་ཡོད་པ་ཅིན་འདི་ཨིན་ན་མེན་ན་བརྟག་ཞིབ་འདི་ཚུ་དཔྱད་སྦེ་སྤང་ནི་འདི་འཇམ་པས་པ་ལགས། ཡང་གནང་ནི་འཇམ་པས་པ་ལགས། དེ་འབདཝ་ད་ལུ་ང་བཅས་ར་གི་འགྲོ་བ་མི་གི་སེམས་ཁ་ལུ་གོམས་གཤིས་སྦོམ་སྦེ་ཚུད་ཚུད་པའི་གི་རྟོག་བཟོ་ཁག་དག་པ་ཅིག་འདུག་ཟེར། ཏེ་ད་རེས་ནངས་པ་གི་འཛམ་བུ་གླིང་གི་མི་རབས་དུས་རབས་ཨ་ནེམ་ཅིག་ནང་ལུ་ཨ་ནི་རྟོག་བཟོ་འདི་ཚུ་རྩ་བ་ལས་སྤང་མ་ཚུགས་ར་ཨ་ཙི་ཅིག་མར་ཕབ་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ཡི་ལགས། ཏེ་ཨ་ནི་རྟོག་བཟོ་གཙོ་བོ་གསུམ་ཡོད་ལགས། ད་རྟོག་བཟོ་དང་པ་འདི་ར་ཏེ་ང་བཅས་བདག་ཏུ་འཛིན་པ་ཟེར་མི་འདི་ཨིན་ཟེར། སངས་རྒྱས་བཅོམ་ལྡན་འདས་ཀྱིས་ང་དང་བདག་ཟེར་མི་ཡོད་ར་མེད་པ། དོ་རུང་མི་སེམས་ཅན་འདི་ཚུ་གིས་ང་དང་བདག་ཟེར་མི་ཅིག་ཡོད་དེ་གི་སྦེ་འཁྲུལ་པ་རྨོངས་པའི་གི་བློ་ཅིག་གིས་འདི་ཡོད་ཟེར་མི་གི་ཏེ་རྟོག་བཏགས་ཅིག་རྟོག་པ་གིས་བཟོ་བཞག་བཞགཔ་ཅིག་ཡོད་ཟེར། ད་ཨི་གོ་སེན་ཊི་རི་སི་ཊི། ད་ཕྱི་གླིང་པའི་ཁ་ནང་འབད་བ་ཅིན་ཨི་གོ་སེན་ཊི་རི་སི་ཊི། ང་ཟེར་མི་ཅིག་ཡོད་ཟེར་མི་འདི་ལགས། ཏེ་ཁོང་ར་ཕྱི་གླིང་པའི་ཕྱི་པའི་གི་མཁས་མཆོག་འདི་ཚུ་འབད་བ་ཅིན་གྲུབ་མཐའ་དང་ལྟ་གྲུབ་འདི་ཚུ་ཡང་བདག་ཡོད་པའི་སྒོ་ང་ཡོད་པའི་སྒོ་གཞི་བཞག་སྟེ་སྒྲུབ་ནི་ཡོད་པ་ལགས། ཏེ་ང་བཅས་ནང་པ་སངས་རྒྱས་པའི་ཁ་ཐུག་ལས་ད་འགྲོ་བ་མི་གི་བདེ་སྐྱིད་འབད་རུང་ཨིན་མས། མཐའ་འཁོར་གནས་སྟངས་ཀྱི་ཡོན་ཏན་གྱི་དོན་ལུ་འབད་རུང་ཨིན་མས། ཨ་ནི་བདག་མེད་པའི་ཆོས་ཟེར་མི་འདི་བདག་མེད་པའི་ལྟ་བ་ཟེར་མི་ཅིག་སེམས་ཁར་ཚུད་ཚུགས་པ་ཅིན་འདི་ལུ་བརྟེན་ནི་སྦེ་ང་བཅས་ཀྱི་བཟའ་བཅའ་འགྲོ་གསུམ་བྱ་བ་སྤྱོད་ལམ་འདི་ཚུ་ལེ་ཤ་ལུ་འགྱུར་བ་ཐེབས་ཚུགས་ཟེར། ཏེ་ད་ལྟོ་སེམས་ཅན་གྱི་ཤ་དང་པགས་ཀོ་རུ་ཏོ་ལོངས་སྤྱོད་མི་འདི་ཚུ་མང་ཤོས་ཅིག་ལྟ་བ་བདག་འཛིན་ལོག་རྟོག་བདག་འཛིན་འདི་ལུ་བརྟེན་ཏེ་གི་སྦེ་བྱུང་བྱུངམ་ཨིན་མས་ཟེར་ཞུ་ནི་ལགས། ད་ཅི་ནཱ་ཌོག་ཊར་བཱར་བ་ར་གི་ཁ་ཐུག་ལས་ཡར་བོད་ཀྱི་དཔེ་འདི་ཚུ་སྟོན་གནང་མས། བོདཔ་འདི་ཚུ་གིས་སྟག་པགས་གཟིག་པགས་གྱོན་མི་འདི་འདི་གིས་གཟུགས་ལུ་ཕན་ཏེ་དང་འདི་གིས་ཁོང་སངས་རྒྱས་ནི་གི་ཡོད་ནི་གི་མེན་པས་པ་ལགས། ཕར་གནམ་མེད་ས་མེད་ཏེ་ང་རྒྱལ་ཅིག་སྟོན་སྦེ་ཁོ་ལས་ང་དྲག་ཟེར་མི་གི་ཏེ་མི་གི་གདོང་ཁར་དཔའ་རྟགས་འགྱུར་ནི་གི་དོན་དག་ལས་གྱོན་མི་ཅིག་མས་པ་ལགས། ད་འདི་དང་འདྲཝ་སྦེ་དོ་རུང་འཛམ་བུ་གླིང་གཞན་ཁ་ལུ་ཡང་ལེ་ཤ་ཡོད་ལགས། ད་ཅི་དོ་རུང་བཱར་བ་ར་གིས་གསུངས་ཡི། ཡར་བོད་དང་ལ་དྭགས་ཁ་ཐུག་བྱང་ཐང་ནང་ལས་ཕར་ཏེ་སེམས་ཅན་བྱི་རུ་ཟེར་མི་ང་བཅས་བྱ་ར་དང་འདྲ་སུ་ཅིག་འབད་མི་ཅིག་ཡོད་ལགས། ཨ་ནི་གི་སྤུ་འདི་བཏོག་སྟེ་གི་སྦེ་ཏེ་བཀབ་ནི་གཟན་བཟུམ་བཟོཝ་ད་ལུ་ཤ་ཏུ་ཤ་ཝལ་ཟེར་གནམ་མེད་ས་མེད་ཀྱི་གོང་མཐོ་དྲགས་ཨིན་ལགས། སྤུ་གནམ་མེད་ས་མེད་འཇམ་ཅུག་ཅུ་ཡོད་ནི། ད་ཨ་ནི་ཨམ་སྲུ་འདི་ཚུ་ཤ་ཝལ་འདི་གྱོན་པ་ཅིན་གནམ་མེད་ས་མེད་རྒྱུས་ཡོད་པའི་རྒྱལ་ཁ་མི་དྲག་དྲག་པའི་རྒྱལ་ཁ་ཚུད་ནི་འདི་ཏེ་ཡར་སེམས་ཅན་ག་དེམ་ཅིག་རྩ་མེད་འགྱོ་རུང་འགྱོ་ཨ་ནི་ཤ་ཝལ་འདི་གནམ་མེད་ས་མེད་ཉུང་པ་ལགས། ད་ཨ་ནི་འདི་གཙོ་བོ་ར་ཨ་ནི་བདག་འཛིན་འདི་ལུ་བརྟེན་ཏེ་གི་སྦེ་འདི་ལུ་འགྱོཝ་མས་ལགས། ད་དང་ཤ་ཀོ་བིཌ་ནད་ཡམས་ཐོནམ་ད་ལུ་ཡར་ཌེན་མཱརཀ་ལུ་སེམས་ཅན་མིནཀ་སེམས་ཅན་ཡོད་ལགས། མིནཀ་ས་ཡ་17་བསདཔ་མས་ལགས། སེམས་ཅན་ཨ་ནི་མིནཀ་ས་ཡ་17་འདི་ཁོང་གིས་འཚོ་སྐྱོང་འཐབ་སྟེ་སྡོད་པས། འདི་ག་ཅི་སྨོ་ཟེར་བ་ཅིན་མིནཀ་གི་པགས་ཀོ་འདི་ཨམ་སྲུ་འདི་ཚུ་གིས་གྱོན་ཆས་སྦེ་གྱོན་ནི་ལུ་གནམ་མེད་ས་མེད་ཀྱི་གོང་སྦོམ་དཔའ་ཉམས་ཡོད་པས་ལགས་ཁོང་ལུ། བདག་འཛིན་ཅིག་ཡོད་ནི་འདི་གིས་ཏེ་ཁོང་ངོམ་སྟོན་ནི་དོན་དག་ལུ་སྦེ་ ཏེ་ནད་ཡམས་འདི་ཐོན་འོངམ་ད་ལུ་སེམས་ཅན་འདི་ཚུ་ནད་ཡམས་འབོ། དེ་ལས་སེམས་ཅན་གྱིས་ལུ་ནད་ཡམས་འདི་གཞན་ཁར་འབག་ནི་མས་ཟེར་ཚ་གྱང་ལངས་ཏེ་སྦེ་ས་ཡ་17་ཆ་མཉམ་ཚར་གཅིག་བསད་ད་ཡི་ལགས། ཏེ་ཨ་ནི་བཟུམ་གྱི་གནས་སྟངས་ཐོན་མི་འདི་གཙོ་བོ་ར་ང་བཅས་ཀྱི་ལོག་རྟོག་རྨོངས་དད་ཀྱི་སྒོ་ལས་ཆ་ཁྱབ་སྦེ་རྨོངས་པའི་གི་བདག་ཏུ་འཛིན་པ་དེ་ལས་བརྟེན་བྱུངམ་ཨིན་མས་ཟེར། ཏེ་འདི་ང་བཅས་ཀྱིས་ག་དེ་དྲག་དྲག་ཕབ་ནི་འདི་ནང་པ་སངས་རྒྱས་པའི་ནང་ལུ་ཐབས་ལམ་ཡོད། ཏེ་ག་དེ་དྲག་དྲག་ནང་པ་སངས་རྒྱས་པའི་མི་སྡེ་འདི་ཚུ་གིས་མཁྱེན་དགོཔ་འདུག་ཟེར། གཅིག་འདི་ཨིན་ལགས། ད་དེ་ལས་གཉིས་པ་ཟེརཝ་ད་ལུ་ཏེ་ང་བཅས་ལུ་འདི་རུ་ལོག་རྟོག་ངོ་མ་ཅིག་འཛམ་བུ་གླིང་ནང་ལུ་ཤུགས་སྦེ་དར་མི་འདི་མེ་ཊི་རི་ཡ་ལི་ཛམ་ཟེར་སླབ། ཕྱི་གླིང་པའི་ཁ་ནང་འབད་བ་ཅིན་དངོས་གཙོ་རིང་ལུགས། ཕྱི་ཁ་གི་རྒྱུ་ཅ་ལག་འདི་གནམ་མེད་ས་མེད་ཁག་ཆེ་བས་ཟེར་མི་ལགས། ནང་ན་གི་སེམས་ཀྱི་གནས་སྟངས་ལས་ཕྱི་ཁ་གི་རྒྱུ་ནོར་དང་ལོངས་སྤྱོད་འདི་ཚུ་ཁག་ཆེཝ་ཐོན་ཡར་སོ་བས་ལགས། ད་རེས་ནངས་པ་གི་གནས་སྟངས་ནང་། ཏེ་ཨ་ནི་འབདཝ་ད་ལུ་བདེ་སྐྱིད་ཀྱི་རྩ་བ་འདི་ཕར་རྒྱུ་དངོས་པོ་གུ་གཞི་བཞག་སྦེ། ཏེ་ག་ར་ད་དཔེ་འབད་བ་ཅིན་ཞིམ་ཏོག་ཏོ་ཅིག་བཟའ་ནི་ཡོད་རུང་སེམས་ཅན་འདྲ་མ་འདྲཝ་འདི་ཚུ་བསད་དེ་གིས་སྦེ་ཨ་ཕི་ལུ་བརྟེན་ཏེ་གིས་ཏེ་རོགས་ཀྱི་བདེ་བ་འདི་མྱོང་དགོ་ཟེར་མི་མ་གཏོགས་རོགས་ཀྱི་བདེ་བ་ངོ་མ་འདི་ནང་ན་དཔེ་འབད་བ་ཅིན་ཏིང་ངེ་འཛིན་གྱི་རོ་མཆོག་ཏུ་གྱུར་པ་འདི་མྱོང་ནི་གི་མནོ་ས་ར་མེད་པ་ལགས། ཏེ་ང་བཅས་ནང་པ་སངས་རྒྱས་པའི་ནང་ལུ་ད་ལྟོ་ཡོད་རུང་མེད་རུང་དྲག་ཤོས་ཅིག་ནང་སེམས་གཙོ་བོར་བཏོན་ཏེ་གིས་སྦེ་སེམས་གཙོ་རིང་ལུགས་འདི་ཡོད་ཟེར། ཨ་ནི་སེམས་གཙོ་རིང་ལུགས་འདི་ང་བཅས་ར་མི་སྡེ་ནང་ལུ་ལེགས་ཤོམ་སྦེ་ངོ་འཕྲོད་དེ་གིས་སྦེ་མི་འདི་ཚུ་གི་བདེ་སྐྱིད་ཀྱི་རྩ་བ་ངོ་མ་འདི་རང་གི་སེམས་ཨིན་ཟེར་མི་ངོ་ཤེས་ཚུགས་པ་ཅིན་ཏེ་རྒྱུ་ཅ་ལག་ལུ་ནེ་སོ་སོ་ཤུགས་མ་བཏོན་པར་ཏེ་འདི་གི་ཤུགས་ཁར་རོགས་རི་དྭགས་སེམས་ཅན་འདི་ཚུ་ལུ་གནོདཔ་མ་བཀལ་བར་ལུས་ནི་གི་གོ་སྐབས་སྦོམ་ཡོད་ཟེར་ཞུ་དོ་ལགས། ཏེ་འདི་ཡང་ད་ང་བཅས་ཆོས་ཀྱི་ཐད་ཁར་ད་རུང་འཇིག་རྟེན་གྱི་ཐད་ཁར་དཔེ་འབད་བ་ཅིན་ཨ་ནི་བཟུམ་དངོས་གཙོ་རིང་ལུགས་ལུ་བརྟེན་ཏེ་གིས་སྦེ་ཏེ་བཟའ་ནི་འཐུང་ནི་གྱོན་ནི་སྡོད་ས་ག་ཅི་ལས་ཐད་རུང་ཏེ་འབད་རུང་ཏེ་སེམས་ཅན་ལུ་གནོདཔ་བཀལ་བའི་གི་ལཱ་ལེ་ཤ་ཐོན་དོ་ལགས། ཏེ་ལྷག་པར་དུ་ད་རེས་ནངས་པ་གི་ད་དཔལ་འབྱོར་གྱི་གནས་སྟངས་ལུ་བལྟ་བ་ཅིན་རྒྱུ་དངོས་པོ་སྒྲིང་སྒྲིང་བཟོ་ནི་གི་དོན་དག་ལས་ཏེ་སེམས་ཅན་མ་ཧེ་ཟུག་ཅིག་བཞག་སྟེ་གིས་སྦེ་ཤ་ཁང་འདི་ཚུ་བཟོ། ཨ་ནི་ཤ་ཁང་ལུ་བརྟེན་ཏེ་གིས་མཐའ་འཁོར་ལུ་གནམ་མེད་ས་མེད་གནོདཔ་བཀལ་ཏེ་ཡོད་ལགས། ང་བཅས་ར་མི་གིས་མཐའ་འཁོར་ལུ་གནོདཔ་བཀལཝ་ལས་འདི་ཤ་གི་དོན་དག་ལས་ནོར་གྱི་ད་ཕྱི་གླིང་པའི་ཁ་ནང་ཕཱམ་ཟེར་མི་སྨོ་ལགས། ནོར་གྱི་བཟོ་གྲྭ་འདི་ཚུ་བཙུགསཔ་ད་ལུ་ཨ་ནི་ནོར་ནང་ལས་ཐོན་ཐོན་མི་གི་བཙོག་རླུང་འདི་གིས་འཛམ་བུ་གླིང་ལུ་ཏེ་དྲོད་ཡར་འཕར་ནི་དང་དེ་ལས་མཐའ་འཁོར་གནས་སྟངས་ལུ་གནོད་ནི་གི་ཏེ་བྱ་བ་ལེ་ཤ་ཅིག་ཐོན་ཏེ་ཡོད་ཟེར་ཡོད་ལགས། ཏེ་ད་ཆོས་ཀྱི་ཐད་ཁར་མནོ་བསམ་བཏང་ཏེ་ཏེ་ང་བཅས་ར་ཆོས་འབད་མི་དང་ནང་པ་ཨིན་ཟེར་མི་མི་འདི་ཚུ་མནོ་བསམ་བཏང་དགོཔ་ཐོནམ་མས་ལགས། ཏེ་ཡར་དཀོན་མཆོག་ལུ་མཆོདཔ་ཨིན་ཟེར་ཏེ་དང་ཕུ་འབད་བ་ཅིན་ཁག་ཡང་མིན་འདུག། ད་རེས་ནངས་པ་ལུ་ལཱ་ཁག་སྦེ་ང་བཅས་ཀྱིས་རུང་གླང་པོ་ཆེ་གི་མཆེཝ་བཟུམ་སྒྲུབ་སྟེ་གིས་སྦེ་མཆོད་པའི་ཡོ་བྱད་སྦེ་ཕུལ་ནི་ཡོད། དེ་ཚུ་ཤུགས་ཀྱིས་སེམས་ཅན་ལུ་གནོད་སྦེ་མཆོད་པ་སྒྲུབ་སྒྲུབཔ་མས། རྨ་བྱའི་མདོངས་སྒྲོ་ཅིག་ཐོན་རུང་ར་དེ་ཡང་སེམས་ཅན་ལུ་གནོད་དེ་གིས་སྦེ་ཐོན་ཐོནམ་ཅིག་མས། ཏེ་འདི་དང་འདྲཝ་སྦེ་འདི་རུ་རྒྱ་ནག་གི་གཡུས་ཁ་ལས་ཕར་དང་ཏེ་ང་བཅས་ར་ནཱ་ལས་ཕར་ཡང་ལུ་ཞུ་དོན་འདི་ཚུ་ཡང་ཏེ་སྟག་པ་གཟིག་པ་འདི་ཚུ་འཐེན་དགོཔ་ཟེར། བླམ་སྦོམ་འབད་བ་ཅིན་སྟག་པ་གཟིག་པ་གུ་ཞུ་དགོ་ཟེར་བའི་ཨ་ནི་བཟུམ་འདི་ཚུ་ཐུགས་རྗེ་ལེགས་ཤོམ་སྦེ་གནང་པ་ཅིན་ཏེ་ཕྱི་གླིང་པའི་ཁ་ནང་འབད་བ་ཅིན་སི་པི་རི་ཅུ་ཨལ་མེ་ཊི་རི་ཡ་ལི་ཛམ་ཟེར་སླབ་ནི་ཡོད་ལགས། ཆོས་དང་འབྲེལ་བའི་གི་དངོས་པོ་ལུ་ཞེན་ཁོག་འཇུག་འཇུག་སྟེ་ཨ་ནི་གུ་ཨ་ནི་གི་རྟགས་ཐོནམ་མས་ཟེར་ཞུ་ནི་ལགས། ཏེ་ད་ངོ་མ་འབད་བ་ཅིན་སེམས་ཅན་ལུ་གནོདཔ་བཀལ་སྦེ་ཡང་དཀོན་མཆོག་ལུ་མཆོདཔ་ཕུལཝ་ད་འདི་ཏེ་ང་གིས་འདི་ཨ་རྟག་ར་ད་ཆ་རོགས་འདི་ཚུ་ཞུ་དོ། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཆ་མཉམ་གྱིས་སེམས་ཅན་འདི་ཚུ་ག་ར་རང་གི་ཏེ་བུ་གཅིག་པའི་མ་བཟུམ་སྦེ་བརྩེ་བ་ཞུ་ཞུ་ཞུཝ་ཅིག་ལུ་ཏེ་ཡར་ཚོགས་ཤ་ཨིན་ཟེར་ཨིན་ཅི་མིན་ཅི་མར་ཁྲོམ་ཁ་ལས་ཉོ་སྦེ་ཤ་ཅིག་ཕུལཝ་ད་ལུ་ཏེ་རང་གི་བུ་གི་ཤ་འདི་ཡར་ཨའི་ལུ་ཕུལ་དོ་བཟུམ་ཅིག་ཨིན་མས་མེན་ན། དེ་གིས་སངས་རྒྱས་དང་ཐུགས་བྱང་ཆུབ་སེམས་དཔའ་ཐུགས་མཉེས་ནི་ཕར་བཞག་ད་ཧེང་སྐལ་ར་དགོངསམ་ཁྲེལ་སྦེ་ཏེ་ལྷ་ཆོས་སྐྱོང་སྲུང་མ་གིས་འབད་རུང་རྒྱབ་སྐྱོར་མཛད་ནི་མེན་པར་འབད་ཞིནམ་ད་འདི་ལུ་ཏེ་དགོངསམ་ཁྲེལ་ཏེ་སྦེ་བཀའ་ཆད་དགོངས་ཆད་འོང་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་བཟུམ་གྱི་ཆོས་ཀྱི་ཁ་ཐུག་ལས་ཁྲེལ་ཁྲེལ་ང་བཅས་ཀྱིས་ཏེ་བརྟག་དཔྱད་ལེགས་ཤོམ་མ་ཕྱེཝ་ད་ལུ་མིང་ཆོས་གུ་བཀལ་སྦེ་ཏེ་ཆོས་དང་འགལ་བའི་གི་དངོས་གཙོ་རིང་ལུགས་ཀྱི་ལམ་ལུགས་ཨ་ཙི་རེ་ཐོན་འགྱོཝ་མས་ཞུ་ནི་ལགས། ད་ལྟ་བ་ཨ་ནི་རྨོངས་དད་གསུམ་པ་འདི་ཤུགས་ད་རེས་ནངས་པ་གི་ཚན་རིག་ལུ་བརྟེན་ཏེ་ལྷོད་དེ་ཡོད་ལགས། ཨ་ནི་རྨོངས་དད་གསུམ་པ་འདི་ཨེན་ཐོ་པོ་སེན་ཊི་སི་ཊི་ཟེར། མི་གཙོ་རིང་ལུགས། མི་གཙོ་མནོ་ས་འདི་ལགས། མི་གཙོ་བོ་ཨིན་ཟེར་བའི་ལྟ་བ་ཅིག་ལྷོད་དེ་ཡོད་ལགས། ག་ར་སེམས་ཅན་འདི་ཚུ་འགྲོ་བ་མི་གི་དོན་དག་ལས་བཟོ་བཟོཝ་ཨིན་ཟེར། མི་འདི་ཡར་མཐོ་ཤོས་ཨིན། མ་གི་ཉ་འདི་ཏེ་ཉ་ཤ་གི་དོན་དག་ལས་ཨིན། ཕགཔ་ཕག་ཤ་གི་དོན་དག་ལས་ཨིན་ཟེར་བའི་གི་མནོ་ས་བཟུམ་ཅིག་ང་བཅས་ནཱ་ལས་ཕར་ལེ་ཤ་ཁྱབ་སྟེ་ཡོད་ལགས། ཨིན་དེ་འབད་རུང་ང་བཅས་ར་ནང་པའི་ཆོས་ནང་འབད་བ་ཅིན་ཏེ་མིག་གིས་མཐོང་བའི་གི་དུད་འགྲོ་སེམས་ཅན་ཉ་བྱ་ལ་སོགས་པ་ཕར་བཞག་ད་མིག་གིས་མ་མཐོང་བའི་གི་དུད་འགྲོ་ཏེ་ལྷ་འདྲེ་ད་འཇིག་རྟེན་ནང་ལུ་འདྲ་མི་འདྲ་ལེ་ཤ་ཡོད། འདི་ཚུ་ཆ་མཉམ་ར་ཏེ་ག་ར་འཁོར་བ་འདི་ནང་ལུ་འདྲེན་འདྲེན་སྦེ་ར་འཁོར་བ་འཁོར་སྡོད་སྡོདཔ་ཅིག་ཨ་ནི་བཟུམ་ཅིག་གི་རྣམ་གཞག་མ་གཏོགས་ཏེ་ང་བཅས་མི་འདི་གཙོ་བོ་ཨིན། སེམས་ཅན་གཞན་མི་འདི་ཚུ་མི་གི་ལོངས་སྤྱོད་ཆོག་ཟེར་བའི་གི་ལྟ་བ་འདི་མིན་འདུག་པ་ལགས། ཏེ་ད་ཨ་ནི་ལྟ་བ་འདི་ཡང་ད་ང་བཅས་ར་གི་ནང་ནང་པའི་རྒྱལ་ཁབ་འདི་ཚུ་ལུ་དར་ཁྱབ་ཐོན་འོངམ་ད་ལུ་ཏེ་ག་དེ་དྲག་དྲག་འཇིག་རྟེན་གྱི་རྣམ་གཞག་འདི་ཚུ་ཧ་གོ་སྟེ་གི་སྦེ་མི་གཙོ་བོ་མེན་ཟེར་མི་ཅིག་སེམས་ཅན་ག་འབད་རུང་ར་བདེ་བ་འདོད་པ་འདྲ་མཉམ། སྡུག་བསྔལ་མི་འདོད་པ་འདྲ་མཉམ། ག་ར་འཇིག་རྟེན་ནང་ལུ་ཏེ་གཅིག་ལུ་བརྟེན་ཏེ་གི་སྦེ་གཅིག་སྦེ་ ཏེ་རྟེན་ཅིང་འབྲེལ་བར་འབྱུང་བའི་གི་གནས་སྟངས་ནང་ལུ་གནས་དགོ་ཟེར་མི་གི་ལྟ་བ་འདི་གནམ་མེད་ས་མེད་གལ་ཆེ་དྲགས་འདུག། ཏེ་ད་ནང་པའི་གི་མི་སྡེ་འདི་ཚུ་ནང་ལུ་ལོག་རྟོག་གི་ལྟ་བ་བདག་འཛིན་དངོས་གཙོར་འཛིན་པ་དེ་ལས་མི་གཙོ་བོར་འཛིན་པ་ཨ་ནི་གསུམ་འདི་ག་དེ་དྲག་དྲག་མར་ཕབ་རྐྱབ་སྟེ་གི་སྦེ་ལགས། Egocentricity, materialism and anthropocentricity ཨ་ནི་གསུམ་མར་ཕབ་རྐྱབ་སྟེ་གི་ག་དེ་དྲག་དྲག་ང་བཅས་ར་གི་བདག་མེད་པའི་གི་ལྟ་བ་དང་དེ་ལས་སེམས་གཙོ་བོར་སྟོན་པའི་གི་རྣམ་གཞག་དང་དེ་ལས་ཏེ་སེམས་ཅན་ཐམས་ཅད་འདྲ་མཉམ་མིན་པ། ཀུན་རྫོབ་ཀྱི་དབང་དུ་བཏང་པ་ཅིན་བདེ་བ་འདོད་པ་འདྲ་མཉམ། སྡུག་བསྔལ་མི་འདོད་པ་འདྲ་མཉམ། དོན་དམ་པའི་དབང་དུ་བཏང་པ་ཅིན་ག་ར་གཞི་བདེ་གཤེགས་སྙིང་པོ་གི་རང་བཞིན་ཨིན་པ་འདྲ་མཉམ། ཨ་ནི་བཟུམ་གྱི་སྒོ་ལས་སྦེ་ཏེ་ང་བཅས་ཀྱིས་ད་སེམས་ཅན་འདི་ཚུ་ག་ར་ལུ་གུས་ཞབས་དང་བརྩི་བཀུར་འབད་དེ་གི་སྦེ་ཏེ་མཐའ་འཁོར་གནས་སྟངས་སྲུང་ནི་ལུ་ཕན་ཐོགས་ཚུགས་ནི་མས་ཟེར་ཏེ་ང་རའི་བསམ་འཆར་མདོར་བསྡུས་འདི་བཟུམ་ཨིན་ལགས། ཏེ་ཨ་ནི་བཟུམ་ཅིག་མ་འབད་བ་ཅིན་ལགས། ཏེ་བདག་འཛིན་གྱི་རིང་ལུགས་འདི་དངོས་གཙོ་གི་རིང་ལུགས་འདི་མི་གཙོ་བོ་ཨིན་པའི་རིང་ལུགས་འདི་དར་ཁྱབ་འོང་འདྲཝ་འབད་བ་ཅིན་ནད་གཞི་ངོ་མ་འདི་དེ་སྦེ་ར་ལུསཔ་མས་པ་ལགས། ཏེ་ནད་གཞི་གི་རྟགས་ཆུང་ཀུ་ཐོནམ་ད་ལུ་ཨ་ཙི་རེ་ཏེ་རྨ་གུ་ལུ་སྨན་དབུར་བཞག་དོ་བཟུམ་སྦེ་བཞགཔ་མ་གཏོགས་ནང་ན་གི་ནད་གཞི་རྩ་བ་ལས་ཏེ་སྤོག་སྟེ་གི་སྦེ་རྩ་བ་དྲུངས་འབྱིན་སྦེ་སྤང་མི་ཚུགས་ནི་མས་ཟེར་ཞུ་དོ་ལགས། ཏེ་ད་དོ་རུང་ང་བཅས་ར་ད་རེས་ནཱ་སྡོད་པའི་གི་གནས་སྟངས་ལུ་མནོ་བསམ་བཏང་སྦེ་ཞུ་བ་ཅིན་ཏེ་སྟོན་པ་ཐུགས་རྗེ་ཅན་གྱི་དྲུང་ལུ་མེན། ཆོས་འབད་མི་ནང་པའི་གི་མི་འབད་མི་ཙང་ཙང་མེན། མཐའ་འཁོར་གནས་སྟངས་ལུ་སེམས་ཤུགས་དང་ལྷག་བསམ་ཡོད་མི་ཙང་ཙང་མེན། ཏེ་ང་བཅས་ར་གི་ཁ་ཐུག་ལས་གཞན་ཅིག་གནང་མ་ཚུགས་རུང་ད་ང་བཅས་ར་གི་འཇིག་རྟེན་ད་རེས་ནངས་པ་ཚན་རིག་གིས་བཤད་པ་ཅིན་འཇིག་རྟེན་འཛམ་བུ་གླིང་རིལ་པོ་འདི་གནམ་མེད་ས་མེད་ཉག་ཕྲ་བར་འགྱོ་སྟེ་ཡོད་ཟེར། ལོ་ནཱ་ལས་ཕར་30 40 ནང་ལུ་ང་བཅས་ཀྱིས་ཚ་ཉེན་མ་བཏོན་པ་ཅིན་དེ་ལས་འཛམ་བུ་གླིང་འདི་དྲོད་འབར་ཏེ་གི་སྦེ་ཏེ་ང་བཅས་སེམས་ཅན་མ་པ་ལས་གནས་མ་ཚུགསཔ་འགྱོ་ནི་གི་ཉེན་ཁ་ཐུག་སྟེ་ཡོད་ཟེར་མི་ཨ་ནི་བཟུམ་སྤྱིར་འཇིག་རྟེན་གྱི་ལུ་ཏེ་སེམས་ཀྱི་གཅེས་སྤྲས་ཤ་ཚ་ཧིང་ཚ་སྦེ་ཐུགས་རྗེ་ཅིག་གནང་། ལྷག་པར་དུ་རང་གི་ཏེ་ད་དངོས་སུ་སྦོ་ལོགས་ཁར་ཡོད་པའི་གི་མཐའ་འཁོར་འདི་ཚུ་ཐུགས་རྗེ་གནང་སྦེ་འབད་བ་ཅིན་ཏེ་ད་ཤ་བཞེས་ནི་འདི་ག་དེ་དྲག་དྲག་མར་ཕབ་རྐྱབ་དགོཔ་བཟུམ་ཅིག་མཇལཝ་མས། ཏེ་ད་རེས་ད་ང་ར་ཁ་ཐུག་ལས་གསོལ་འདེབས་བཟུམ་ཅིག་འདི་ཏེ་ཚན་རིག་པ་འདི་ད་རེས་ནངས་པ་ད་ང་བཅས་ར་གི་སྨན་ཁང་ཅིག་ནང་འགྱོ་རུང་ར་ནདཔ་འདི་ཚུ་ལུ་ཌོག་ཊར་འདི་ཚུ་གིས་ཏེ་ཤ་མ་ཟ་བ་ཅིན་མི་དྲག་ཟེར་ཨ་ནི་བཟུམ་གྱི་ལོག་རྟོག་གི་བསླབ་བྱ་གནངམ་མས་པ་ལགས། ཏེ་ཚན་རིག་ལུ་བརྟེན་པའི་གི་ཚན་རིག་ཤེས་མི་འདི་ཚུ་གི་ལོག་རྟོག་འདི་མས། ཨ་ནི་ལོག་རྟོག་བཟུམ་ཅིག་སྤང་བཞག་སྟེ་གི་སྦེ་ཏེ་ང་བཅས་ར་གི་གཟུགས་ལུ་ཕན་པའི་གི་ཏེ་ཚོད་བསྲེ་གི་རིགས་འབྲུ་སྣ་གི་རིགས་ཤིང་འབྲས་ཀྱི་རིགས་ལངམ་སྦེ་ར་ཡོད། ག་དེ་དྲག་དྲག་ཤ་ཅིག་ཏེ་བཅད་ཚུགས་པ་ཅིན་ཏེ་ནཱ་བྷུ་ཊཱན་ཨི་ཀོ་ལོ་ཇི་ཀལ་སོ་སའི་ཊི་གི་ཁ་ཐུག་ལས་འདི་ད་ལྟོ་ཡང་མཛད་དོ། ནཱ་ལས་ཕར་འབད་རུང་ནམ་དང་ནམ་འབད་རུང་ཏེ་གཞུང་འབྲེལ་གྱི་ཚོགས་ཐུན་བཟུམ་ག་ཅི་གནང་ནི་རུང་ཤ་ཅིག་མ་པ་ལས་མེདཔ་ཅིག་སྦེ་གནང་པ་ཅིན་ཏེ་ཁ་དང་ལགཔ་བཏབ་ཐུམ་བཟུམ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་བསམ་འཆར་ཅིག་ཞུ་སྦེ་དེ་ཅིག་ཞུ་སྦེ་བཀའ་དྲིན་ཆེ་ལགས།